གནས་ཆེན་ས་གདོང་དཀར་ལ་ཟེར་མི་འདི་ཨ་ནཱ་ཨིན་པས་ཟེར་ཞུ་དོ། གནས་ཆེན་ས་གདོང་དཀར་ལ་འགྱོ་ནི་གི་ལམ་འདི་སྤ་རོ་ཤར་པ་འོངམ་ད་སྤ་རོ་ཤར་པ་ཡར་འཛུལ་ད་ལུ་བྲག་དཀར་པོ་འགྱོ་ས་གི་ལམ་ཁར་ཨ་ནཱ་ད་ལུ་ད་ཨ་ནཱ་ལུ་ཚོང་ཁང་ཅིག་འདུག། ཨམ་བལ་ཆུ་ཟས་ཁང་ཟེར། ཨ་ནི་གི་ཚོང་ཁང་ལས་སྦེ་ཨ་ནི་ཕར་འགྱོ་དགོ་པས། ད་ཨ་ནཱ་ལུ་སའིན་བོཌ། བསམ་གྲུབ་ཆོས་གླིང་གཞུང་འཛིན་གྲྭ་ཚང་། ད་ཨ་ནཱ་འདུག། ཨ་ནཱ་ལས་སྦེ་ཨ་ནཱ་ཕར་འགྱོ་དགོ་པས། གནས་ཆེན་ས་གདོང་དཀར་ལ་ཟེར་མི་འདི་ཨ་ནཱ་ཨིན་པས་ཟེར་ཞུ་དོ། རྗེས་གནས་ཆེན་ས་གདོང་དཀར་ལ། གནས་ཆེན་ས་གི་གདོང་དཀར་ལ་གི་སྦེ་ཨ་ནི་སྦེ་ཏེ་འབདཝ་ད་ལུ་ཏེ་ཨ་ནི་འདི་ཚུ་ཏེ་ཤེས་མས་ཏེ། ཡ་ལགས་སོ། གནས་ཆེན་ས་གདོང་དཀར་ལ་ཟེར་མི་འདི་ཨ་ནཱ་ཨིན་པས་ཟེར་ཞུ་ནི། ད་གནས་ཆེན་ས་གདོང་དཀར་ལ་གི་གནས་བཤད་ཀྱི་སྐོར་ལས་དུམ་གྲ་ཅིག་ཞུ་བ་ཅིན། ཏེ་ད་ལྷ་ཁང་འདི་འབད་བ་ཅིན་དུས་རབས་16་པའི་གི་ནང་ན་ལུ་ཏེ་གདན་ས་ཆགས་ཆགསཔ་ཨིན་ཟེར། ཏེ་གདན་ས་ཆགས་མི་གི་བླམ་འདི་འབད་བ་ཅིན་གཏེར་སྟོན་ཚེ་རིང་རྡོ་རྗེ་ཟེར་དེ་སྦེ་ཞུཝ་ཨིན་པས་ཟེར་ཞུ་ནི་ལགས། དེ་ལས་འདི་ནང་གི་ནང་དོན་གཙོ་བོ་འདི་ཏེ་གཏེར་སྟོན་པདྨ་གླིང་པ་གིས་བུམ་ཐང་སྟང་མེ་འབར་མཚོ་ལས་གཏེར་བཞེས་པའི་གི་སྟོན་པའི་གི་སྐུ་འདྲ་ཆུང་ཀུ་ཅིག་འདུག་ཟེར་ཞུ་ནི་ལགས། འདི་དང་དེ་བཟུམ་སྦེ་གི་རྡོ་རྗེ་གདན་གྱི་སྟོན་པ་དང་དབྱེ་བ་མེད་པའི་གི་སྟོན་པའི་གི་སྐུ་འདྲ་ཅིག་འདུག་ཟེར་ཞུ་ནི། དེ་དང་དེ་བཟུམ་སྦེ་ཏེ་ད་བཅུ་གཅིག་ཞལ་དང་དེ་ལས་གུ་རུ་པདྨ་འབྱུང་གནས་ལ་སོགས་པའི་གི་སྐུ་འདྲ་ལེ་ཤ་ཅིག་མཇལ་ནི་འདུག། ད་དེ་དང་དེ་བཟུམ་སྦེ་གི་འདི་ནང་ལུ་ཏེ་ད་དང་ཕུ་གི་ད་གཏེར་བཟུམ་ཅིག་ཟེར་རུང་འདྲ། ད་ཅ་ལ་རྙིངམ་ཟེར་ན་ཡང་འདྲ། རྟེན་ཏེ་ད་རྙིངམ་ལེ་ཤ་ཅིག་དེ་སྦེ་མཇལ་ནི་འདུག་ཟེར་ཞུ་ནི། ད་ ཨ་ནི་འབདཝ་ད་ལུ་དུས་རབས་16་དེ་ཅིག་ལས་ཏེ་ནཱ་ནང་པའི་གི་ནཱ་དགོན་པ་ད་གདན་ས་རྙིངམ་ཅིག་ཨིན་པས། ད་ཨ་ནི་འབདཝ་ད་ལུ་ད་ཧ་ལམ་ལོ་ངོ་འབད་བ་ཅིན་400་དེ་ཅིག་དེ་སྦེ་ལང་ལངམ་ཨིན་པས་ཟེར་ཞུ་ནི་ལགས། ཏེ་ནཱ་བུ་དེ་ཚུ་མཇལ་བར་བྱོན་པ་ཅིན་ཏེ་ནཱ་ལུ་བྱོན་ཏེ་བཀའ་དྲིན་བསྐྱང་གནང་། གནས་ཆེན་ས་གདོང་དཀར་ལ་ཟེར་མི་འདི་གནམ་མེད་ས་མེད་རྩ་ཆེ་ཤོས་ཀྱི་དགོན་པ་ཅིག་ཨིན་པས་ཟེར་ཞུ་དོ། གནས་ཆེན་ས་གདོང་དཀར་ལ།